ཏེ་དེ་ལས་སྐྱབས་རྗེ་རིན་པོ་ཆེ་གི་ཞབས་གྲས་འདི་ང་བཅས་ར་མི་གཞན་དང་གཞན་གྱི་སྣང་བ་གོཝ་འདྲ་བ་ཅིག་གོཝ་ཅིག་གིས་ར་ཏེ་ཐོས་པས་གྲོལ་བ་ཟེར་མཐོང་བས་གྲོལ་བ་ཟེར་མྱོང་བས་གྲོལ་བ་ཟེར་ཚོར་བས་གྲོལ་བ་ཟེར་གསུང་གནང་དོ་བཟུམ་སྦེ་ཏེ་སྐྱབས་རྗེ་རིན་པོ་ཆེ་གི་ཞབས་ཕྱག་འདི་ང་བཅས་ར་རྣམ་ཅོ་གོ་སྟེ་སྦེ་དེའི་དོན་དག་མནོ་བསམ་བཏང་ཚུགསཔ་འདྲ་བ་ཅིག་དེ་ནང་ར་ཏེ་ང་བཅས་རའི་སེམས་ཀྱི་རྒྱུད་འདི་ཏེ་གྲོལ་ཏེ་སྦེ་འགྱོ་ཚུགས་པའི་གི་ཏེ་བྱིན་རླབས་ཀྱི་ཚན་ཁ་ཏེ་བསམ་གྱིས་མི་ཁྱབ་པ་འདུག་ཟེར་ཞུ་ནི་ཨིན་ལགས། ཏེ་ད་ཞབས་ཁྲ་འདི་ད་ལྟོ་ནཱ་གི་འདི་ཏེ་ཞིང་མཆོག་རྔ་ཡབ་གླིང་ན་བཞུགས་པའི་ཨོ་རྒྱན་གུ་རུ། གསོལ་བ་སྙིང་ནས་འདེབས་སོ་ཐུགས་རྗེ་ཅན་གྱིས་གཟིགས་ཤིག། ངན་རང་གཞན་ནོར་ཕོངས་མེད་གླུ་གར་མཆོད་པ་འབུལ་ལོ་ཟེར་མི་གི་འདི་ཚིག་འདི་གི་དོན་དག་ང་ར་གིས་ག་གོཝ་ཅིག་ཞུཝ་འདྲ་བ་ཅིན་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་ལུ་ཨིན་པས་ཟེར་ཞུ་ནི། ཨ་ནི་ཞབས་ཁྲ་འདི་གི་ཏེ་ཚིག་གཅིག་གཅིག་པའི་དོན་དག་འདི་ད་ཨོ་རྒྱན་གུ་རུ་རིན་པོ་ཆེ་ལུ་ཏེ་གླུ་གར་གྱི་མཆོད་པ་ཕུལ་གྱི་ཚིག་ཨིན་པས་ཞུ་ནི། ད་ཨོ་རྒྱན་གུ་རུ་རིན་པོ་ཆེ་ཟེར་མི་འདི་ང་བཅས་ར་ག་ར་གིས་ཤེས་དགོཔ་ཅིག་ཨིན་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཤོས། ཏེ་ང་བཅས་ར་ཞབས་དྲུང་རིན་པོ་ཆེ་གིས་འབྲུག་རྒྱལ་ཁབ་ནང་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་མི་འདི་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་བསྟུན་ཏེ་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཞབས་དྲུང་རིན་པོ་ཆེ་ལུ་ཏེ་ལུང་བསྟན་ལེ་ཤ་ཅིག་གསུངས་སོ་ཡི། དེ་མ་ཚད་གཅིག་པོ་ལུ་ང་བཅས་འབྲུག་རྒྱལ་དང་པ་བཟུམ་སྦེ་ས་ཅི་རུང་འབྲུག་རྒྱལ་དང་པ་ལུ་གུ་རུ་རིན་པོ་ཆེ་གིས་བུམ་ཐང་ཕྱོགས་ནས་ཁྲི་ཟུར་ཆག་ཉན་ཟེར་ཨ་ནི་སྦེ་ལུང་བསྟན་གནང་འདུག། དེ་བཟུམ་སྦེ་ང་བཅས་འབྲུག་རྒྱལ་བཞི་པ་སྦེ་ས་ཅི་རུང་ཏེ་གཏེར་སྟོན་རྡོ་རྗེ་འབྲུག་སྒྲ་རྡོ་རྗེ་ལུ་མ་པ་ཨིན་ན་འབྲུག་སྒྲ་རྡོ་རྗེ་གི་ལུང་བསྟན་ཟེར་ཞུཝ་ཨིན། ཏེ་དེའི་གཙོ་བོ་གསུངས་མི་ཨོ་རྒྱན་གུ་རུ་རིན་པོ་ཆེ་ཨིན་པས། དེ་ལས་ང་བཅས་འབྲུག་རྒྱལ་ལྔ་པ་འབད་རུང་ཏེ་ད་དེ་བཟུམ་མའི་གི་ལུང་བསྟན་འོང་། ད་ཨ་ནི་འབདཝ་ད་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་བླམ་ག་དང་ག་བྱོན་ཏེ་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་ཀྱི་ཆོས་སྲིད་ལུ་བཀའ་དྲིན་ཆེ་དྲགས་འདི་ཚུ་ག་ར་གུ་རུ་རིན་པོ་ཆེ་གིས་བྱིན་གྱིས་བརླབས། ཏེ་གུ་རུ་རིན་པོ་ཆེ་གི་ལུང་བསྟན་དང་བསྟུན་ཏེ་སྦེ་མཛད་མཛདཔ་ཙང་ཙང་ཨིན་ལགས། ཏེ་དེ་ལས་གུ་རུ་རིན་པོ་ཆེ་གི་མཚན་ཅིག་ང་བཅས་ར་གི་སེམས་ཁ་ལུ་བཟུང་འདྲ་བ་ཅིན་སེམས་ཁ་ལུ་སྐྱེཝ་འདྲ་བ་ཅིན་དེ་ལུ་འདྲེ་དང་གདོན་གྱིས་གླགས་མི་ཁེལ་བས་ཟེར། ཏེ་དེ་འབད་ནི་འདི་གིས་ཀུན་མཁྱེན་པདྨ་དཀར་པོ་ཟེར་མི་འདི་ཞབས་དྲུང་རིན་པོ་ཆེའི་སྐུ་གོང་མ་ཨིན། ཁོ་གི་གསུང་ནང་ལུ་ཁྱོད་ཀྱི་མཚན་ཙམ་བཟུང་བ་ལ། སྡེ་བརྒྱད་རྐྱེན་གྱིས་མི་འཚེ་ཞིང་། མངོན་ཤེས་སྒོམ་དོན་ལ་ཞུགས་ནས། བཀའ་ཉན་བགེགས་ལ་ཕྱག་འཚལ་ལོ། ཁྱོད་ཀྱི་མཚན་ཙམ་ཅིག་སེམས་ཁ་ལུ་བཟུང་བ་ལས་འདྲེ་དང་གདོན་འདི་ཚུ་གིས་གླགས་ཁེལ་མི་ཚུགས་པས་ཟེར་ཨ་ནི་སྦེ་གསུངས་ཡི། དེ་མ་ཚད་ཞབས་དྲུང་རིན་པོ་ཆེ་ང་བཅས་འབྲུག་རྒྱལ་ཁབ་ནང་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པའི་སྐབས་ལུ་འབད་ས་ཅི་རུང་ཏེ་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་ཨིན་རུང་ཏེ་ངོ་བོ་གཅིག་ཨིན། ཏེ་ཨིན་རུང་ཏེ་དེ་ལས་ཞབས་དྲུང་རིན་པོ་ཆེ་གིས་གུ་རུ་རིན་པོ་ཆེ་ལུ་གསོལ་བ་བཏབ། ཏེ་གུ་རུ་རིན་པོ་ཆེ་ཏེ་ང་བཅས་ར་ཨ་ནི་འབདཝ་ད་ལུ་དེ་ལས་ཚེས་10་གི་ཆོ་ག་ཟེར་ཞབས་དྲུང་རིན་པོ་ཆེ་གུ་རུ་རིན་པོ་ཆེ་གི་སྒྲུབ་ཐབས་ཚེས་10་གི་ཆོ་ག་འདི་ཚུ་བརྩམས་གནང་། ཏེ་དེ་ལས་ཨ་ནི་ཚུ་གི་མཇུག་ལུ་མར་ལུ་ཏེ་གུ་རུ་རིན་པོ་ཆེ་གི་བྱིན་རླབས་ལུ་རེ་བ་ཟེར་གུ་རུ་རིན་པོ་ཆེ་གི་བྱིན་རླབས་ཐོབ་པའི་གི་སྣང་བ་བྱུང་སྟེ་སྦེ་ཨ་ནི་སྦེ་ཟེར་གྱི་ལོ་རྒྱུས་ཡོད། ཏེ་ཨ་ནི་འབདཝ་ད་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་དེ་ལས་ད་ཨོ་རྒྱན་གུ་རུ་རིན་པོ་ཆེ་གི་ཐུགས་ཀྱི་སྨོན་ལམ་ལས་འཁྲུངས་འཁྲུངས་པའི་གི་ཏེ་རྒྱལ་ཁབ་ཅིག་ཨིན། དེ་འབད་ནི་འདི་གིས་ཏེ་གུ་རུ་རིན་པོ་ཆེ་ལུ་ཏེ་ང་བཅས་ཀྱིས་དད་པ་མོས་གུས་ཀྱིས་གསོལ་བ་བཏབ། ཏེ་དེ་ལས་གླུའི་མཆོད་པ་འདི་ཚུ་ཕུལ་དགོཔ་འདི་གལ་ཆེ། དེ་འབད་ནི་འདི་གིས་ཏེ་སྐྱབས་རྗེ་རིན་པོ་ཆེ་གི་ཐུགས་དགོངས་ཨ་ནི་བཟུམ་ཚུན་ཚོད་འདི་ཚུ་ག་ར་ཐུགས་བཞེད་གནང་སྟེ་སྦེ་ཏེ་གསུངས་གསུངསམ་ཨིན་པས་ཞུ་ནི། ད་ཞིང་མཆོག་རྔ་ཡབ་གླིང་ན་ཟེར་མི་འདི་གིས་ད་ཨོ་རྒྱན་གུ་རུ་རིན་པོ་ཆེ་བཞུགས་ས་གི་གནས་འདི་གསུངམ་ཨིན་མས་ལགས། ད་གུ་རུ་རིན་པོ་ཆེ་ག་ཏེ་ལུ་བཞུགས་ཡོད་ཟེར་བ་ཅིན་སྤྱིར་བཏང་གི་ང་བཅས་ར་ཞིང་ཁམས་ལུ་ཞིང་ཁམས་ཚད་མེད་བདེ་བ་ཅན་གྱི་ཞིང་ཁམས་ལུ་མངོན་པར་དགའ་བའི་ཞིང་ཁམས་ལུ་གཏུམ་མོ་བཀོད་པའི་ཞིང་ཁམས་ལུ་ལྕང་ལོ་ཅན་གྱི་ཞིང་ཁམས་ཟེར་ཞིང་ཁམས་ལེ་ཤ་ཡོད་པའི་ནང་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞིང་ཁམས་འདི་ལུ་ཅིག་ཞིང་མཆོག་རྔ་ཡབ་གླིང་ཟེར་ཞུཝ་ཨིན་ལགས། ཨ་ནི་རྔ་ཡབ་གླིང་ནང་བཞུགས་པའི་གི་གནས་ཕུན་སུམ་ཚོགས་པ་འདི་རྔ་ཡབ་གླིང་ཨིན། དེ་ནང་གི་སྟོན་པ་ཕུན་སུམ་ཚོགས་པ་འདི་ག་སྨོ་ཟེར་བ་ཅིན་ད་ཨོ་རྒྱན་གུ་རུ་རིན་པོ་ཆེ། ཨོ་རྒྱན་གུ་རུ་རིན་པོ་ཆེ་ཟེར་མི་འདི་སངས་རྒྱས་སྣང་བ་མཐའ་ཡས་ཀྱི་སྤྲུལ་པ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཏེ་ཨོ་རྒྱན་གུ་རུ་རིན་པོ་ཆེ་ཨིན། དེ་ལས་ལྷག་པར་དུ་ཏེ་དུས་སྙིགས་མ་ལྔ་ཡི་དུས་ནང་ལུ་མཐུ་དང་ནུས་པ་འདི་ཨོ་རྒྱན་གུ་རུ་རིན་པོ་ཆེ་ལུ་འགྲན་ཚུགས་མི་ཅིག་ག་ཡང་མེད་པས་ཟེར། ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་འགྲན་ཚུགས་མི་ག་ཡང་མེད་ནི་འདི་གིས་ཏེ་དེ་ལས་བོད་གངས་ཅན་གྱི་ལྗོངས་ནང་ལུ་ཏེ་ད་སྔོན་མ་ཆོས་རྒྱལ་ཁྲི་སྲོང་ལྡེ་བཙན་དང་མཁན་ཆེན་ཞི་བ་འཚོ་འདི་ཚུ་གིས་བསྟན་པ་བཙུགས་པའི་སྐབས་ལུ་འདྲེ་དང་གདོན་འདི་ཚུ་གིས་གནོད་པ་བསྐྱལ་ཏེ་སྦེ་བསྟན་པ་བཙུགས་མ་སྟེར་བར་སྡོདཔ་ད་ལུ་ཏེ་གུ་རུ་རིན་པོ་ཆེ་གིས་ཏེ་བོད་ཀྱི་ལྷ་སྲིན་གདུག་པ་ཅན་ག་ར་དམ་བཏགས། ཏེ་བོད་མ་ཚད་ང་བཅས་འབྲུག་རྒྱལ་ཁབ་ནང་ལུ་བྱོན་ཏེ་སྦེ་འབྲུག་རྒྱལ་ཁབ་ཀྱི་ལྷ་འདྲེ་གདུག་པ་ཅན་འདི་ཚུ་ག་ར་དམ་བཏགས་ཏེ་སྦེ་ཏེ་དེ་ལས་ག་ར་ཆོས་སྐྱོང་ལུ་བསྒྱུར། ཏེ་ག་ར་ང་བཅས་ར་ཏེ་དེ་ལས་ཆོས་སྒྲུབ་མི་འདི་ཚུ་གི་མཐུན་རྐྱེན་སྒྲུབ་མི་འཕྲིན་ལས་སྒྲུབ་མི་ད་ཨ་ནི་སྦེ་བཟོ་གནང་མི་འདི་གུ་རུ་རིན་པོ་ཆེ་ཨིན། ཏེ་དེ་འབད་ནི་འདི་གིས་ད་ཨོ་རྒྱན་གུ་རུ་རིན་པོ་ཆེ་ལུ་ཏེ་ད་ང་བཅས་ཆ་ཁྱབ་ག་ར་གིས་ཏེ་སྙིང་ལས་ར་ཏེ་ད་དད་པ་མོས་གུས་འདི་ཁ་ཙམ་ཚིག་ཙམ་མེན་པར་སེམས་ཀྱི་གཏིང་ལས་ར་གུ་རུ་རིན་པོ་ཆེ་ཟེར་མི་ག་བཟུམ་ཅིག་ཨིན་ན་ཤེས་པའི་སྒོ་ལས་སྦེ་ཏེ་གུ་རུ་རིན་པོ་ཆེ་ལུ་གསོལ་བ་བཏབ་ཨིན་གསུངམ་ཨིན་ལགས། གསོལ་བ་སྙིང་ནས་འདེབས་སོ་ཟེར་མི་འདི། ད་གུ་རུ་རིན་པོ་ཆེ་ལུ་ང་བཅས་ཀྱིས་གསོལ་བ་བཏབ་ད་ཏེ་གུ་རུ་རིན་པོ་ཆེ་གིས་ང་བཅས་ལུ་ཐུགས་རྗེས་གཟིགས། གུ་རུ་རིན་པོ་ཆེ་གི་བྱིན་རླབས་འདི་ང་བཅས་ལུ་འཇུག་དགོཔ་འདྲ་བ་ཅིན་ང་བཅས་ཀྱིས་དད་པ་དང་མོས་གུས་བསྐྱེད་དེ་སྦེ་ཡར་གསོལ་བ་བཏབ་དགོཔ་འདི་གལ་ཆེ་ལགས། སྔོན་མ་གི་ལོ་རྒྱུས་ནང་ལུ་ཡོད། བླ་མ་ང་ལུ་བྱིན་རླབས་ཅིག་གནང་ད་ཟེརཝ་ད་བླམ་འདི་གིས་བུ་ང་ལུ་མོས་གུས་ཅིག་བསྐྱེད་ད་ཟེར་ལོ་རྒྱུས་ཡོད་ལགས། ཏེ་དེ་བཟུམ་སྦེ་ང་བཅས་དཔེ་ནང་ལུ་ཏེ་གངས་ཟེར་མི་ཁཝ་ཨིན། ཁཝ་ཁ་ལུ་ཁཝ་འདི་ཁ་ལས་ཁཝ་འདི་ཞུ་སྟེ་སྦེ་ཆུ་འབབ་དགོ་པ་ཅིན་ཏེ་དེ་ལས་ཉིམ་ཤར་དགོ་ཟེར་མས་ལགས་གངས་ལུ། ཏེ་གངས་ལུ་ཉིམ་མ་ཤར་བ་ཅིན་ཏེ་ཁཝ་གངས་ཞུ་སྟེ་སྦེ་ཆུ་མི་འབབ། ད་ཨ་ནི་བཟུམ་སྦེ་ང་བཅས་ར་གིས་གུ་རུ་རིན་པོ་ཆེ་ལུ་ད་གུ་རུ་རིན་པོ་ཆེ་མ་ཚད་ཞབས་དྲུང་རིན་པོ་ཆེ་ཨིན་རུང་འདྲ། དེ་བཟུམ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་ག་ཨིན་ཏེ་འབད་ས་ཅི་རུང་ང་བཅས་ར་གིས་དད་པ་མོས་གུས་བསྐྱེད་དེ་སྦེ་ཡར་གསོལཝ་མ་བཏབ་པ་ཅིན་ཡར་ལས་མར་དངོས་གྲུབ་འདི་རྩ་ལས་མི་འབྱུང་། ཐུགས་རྗེ་གིས་མི་གཟིགས། ཏེ་ཐུགས་རྗེ་མ་གཟིགས་མི་འདི་ཁོང་ལུ་ཏེ་ཆགས་སྡང་ཕྱོགས་རིས་ཡོད་པའི་གི་ལོ་རྒྱུས་མེད་ལགས། ད་འདི་ང་བཅས་ར་གིས་ཏེ་སེམས་ཅན་གྱི་ཏེ་གསོལ་བ་བཏབ་ད་ལུ་ཁོང་གིས་ཐུགས་རྗེ་ཅན་གྱིས་གཟིགསཔ་ཨིན་པས། དེ་འབད་ནི་འདི་གིས་ཏེ་ད་གུ་རུ་རིན་པོ་ཆེ་ལུ་ང་གིས་ཁྱོད་ལུ་གསོལ་བ་སྙིང་ནས་བཏབ་དོ་ཟེར། ཁྱོད་ཀྱིས་ང་ལུ་ཐུགས་རྗེས་གཟིགས་གནང་ཟེར། དེ་ལས་ངེད་རང་གཞོན་ནུ་ཕོ་མོའི་གླུ་གར་མཆོད་པ་འབུལ་ལོ་ཟེར་མི་ད་ལྟོ་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ད་ལྟོ་ནཱ་ཞབས་ཁྲ་འཆམ་མི་གི་སྡེ་ཚན་འདི་ནང་གི་ཏེ་ད་ང་བཅས་ཆ་ཁྱབ་ཀྱིས་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་དད་པ་དང་མོས་གུས་ཀྱི་སྒོ་ལས་ད་མཆོད་པ་ལུ་ལེ་ཤ་ཡོད་ལགས། ཏེ་ཡིད་ཀྱིས་སྤྲུལ་པའི་མཆོད་པ་ཟེར་ང་བཅས་ར་གི་སེམས་ཀྱིས་སྦེ་མོས་གུས་ཀྱིས་སྤྲུལ་བཞག་སྟེ་སྦེ་ཕུལ་ནི་གི་མཆོད་པ། དངོས་སུ་འབྱོར་བའི་མཆོད་པ་ཟེར་ང་བཅས་ར་གིས་ཏེ་ད་ག་ཡོད་མི་ཏེ་མེ་ཏོག་དང་སྤོས་དང་ཆུམ་དང་ཏེ་ག་ཡོད་མི་ཕུན་སུམ་ཚོགས་ཏོག་ཏོ་ཕུལ་བའི་གི་མཆོད་པ། ད་ལྟོ་ནཱ་སྐབས་འདི་ནང་གི་ཏེ་གླུ་དང་གར་གྱི་མཆོད་པ། ཏེ་ཁ་ལས་ངག་གི་གླུ་འཐེན་ཁ་གུ་རུ་རིན་པོ་ཆེ་གི་སྐུ་གསུང་ཐུགས་ཀྱི་ཡོན་ཏན་འདི་སེམས་ལུ་དྲན་པའི་སྒོ་ལས་སྦེ་ཏེ་གུ་རུ་རིན་པོ་ཆེ་གི་བསྟོད་པ་འདི་ཚུ་ཕུལ་ཏེ་སྦེ་གླུ་འཐེན་ཏེ་དེ་ལས་ལུས་ཀྱི་ཏེ་གར་འཁྲབ་སྟེ་སྦེ་ད་ཨ་ནི་སྦེ་ཡི་གི་མཆོད་པ་འདི་ཕུལ་ལོ་ཕུལཝ་ཨིན་ཟེར་ཕུལ་དོ་ཟེར་ཞུཝ་ཨིན་པས་ལགས། གུ་རུ་རིན་པོ་ཆེ་ལུ། དེ་ཕྱིར་བར་དོ་གསུམ་དུ་འཇིགས་བྱེད་ཀྱིས་མ་འཛུལ་ཅིག། ཟག་མེད་བདེ་ཆེན་སྐྱེད་པའི་གསང་བ་དབྱིངས་ཀྱི། ད་དེ་ཕྱིར་བར་དོ་གསུམ་དུ་འཇིགས་བྱེད་ཀྱིས་མ་འཛུལ་ཅིག་ཟེར་མི་འདི་ད་ཨ་ནི་གུ་རུ་རིན་པོ་ཆེ་ལུ་གླུ་དང་གར་གྱི་མཆོད་པ་ཕུལ་དོ། དེ་འབད་ནི་འདི་གིས་ཨོ་རྒྱན་གུ་རུ་རིན་པོ་ཆེ་ཁྱོད་ཀྱིས་འདི་ཟེར་མི་འདི་ཚེ་ད་རེས་ངེ་གི་སྐྱབས་དང་རེ་ས་འདི་གུ་རུ་རིན་པོ་ཆེ་ཨིན། ཁྱོད་ཀྱིས་ང་ལུ་ངེ་གི་འཇིགས་པ་ལས་སྐྱབས་ཏེ་སྦེ་ངེ་གི་སྐྱེལ་མ་མཛད་དགོ། དེ་བཟུམ་སྦེ་ཚེ་ཕྱི་མ་ལུ་ཡང་ད་ཁྱོད་ཀྱི་སྐྱབས་དང་རེ་ས་ཁྱོད་ཨིན། ཁྱོད་ཀྱིས་ང་ལུ་ཐུགས་རྗེ་གཟིགས་བྱིན་གྱིས་བརླབས་ཏེ་སྦེ་ངེ་གི་ཏེ་དེ་ལས་འཇིགས་པ་དང་འདི་ཚུ་ལས་སྐྱབས་ཏེ་སྦེ་མཛད་དགོ་ཟེར། བར་དོ་ཟེར་མི་འདི་ང་བཅས་ར་ཤི་སྟེ་སྦེ་ཏེ་ནམ་ཅིག་ས་ག་ར་ཤི་ར་ཤི་དགོ། ཤི་སྟེ་སྦེ་བར་དོ་འཁྱམས་པའི་སྐབས་ལུ་ད་ཨ་ནཱ་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་ང་བཅས་ར་གི་ཏེ་ལག་པ་ལས་བཟུང་སྟེ་སྦེ་ད་ཁྱོད་ནཱ་མ་སྡོད་ཟེར་ཡར་ཞིང་ཁམས་ནང་ལུ་འགྱོ་ཟེར་ཏེ་ཕྱག་གིས་གུ་རུ་རིན་པོ་ཆེ་གིས་ང་བཅས་ར་གི་ལག་པ་ལས་བཟུང་སྟེ་སྦེ་ཡར་ཞིང་ཁམས་ནང་ལུ་འཁྱིད་དེ་སྦེ་ད་ཨ་ནི་སྦེ་མཛད་གནང་ཟེར། དེ་འབད་ནི་འདི་ཚེ་འདི་དང་ཕྱི་མ་བར་དོ་གསུམ་ལུ་ཏེ་ངེ་གི་འཇིགས་པ་སྟབས་མ་བདེཝ་རྐྱེན་ངན་བར་ཆད་ག་ར་སྐྱོབ་པའི་གི་སྐྱོབ་འདི་ཏེ་གུ་རུ་རིན་པོ་ཆེ་ཁྱོད་ཀྱིས་མཛད་དགོ་ཟེར། ད་ཨ་ནཱ་ཚེ་འདི་དང་ཕྱི་མ་གསུམ་གྱི་བར་དོ་གི་འཇིགས་པ་ལ་སོགས་པ་འདི་ཚུ་ནང་ལས་ཏེ་སྐྱབས་པའི་གི་སྐྱེལ་མ་དང་ཁྱོད་མཛད་གནང་། སྐྱེལ་མ་ཟེར་བ་ཅིན་ང་བཅས་ར་མི་ཅིག་ཕར་ས་གོ་ཚུདཔ་ས་ཏེ་དེ་ལས་ནཱ་འགྱོཝ་འདྲ་བ་ཅིན་ཏེ་དེ་ནང་སྐྱེལ་མི་གི་སྐྱེལ་མ་ཅིག་ཡོདཔ་འདྲ་བ་ཅིན་ཏེ་དེ་ནང་ལུ་ལམ་ནི་ཤེས། དེ་ལས་དེ་ནང་ལུ་གཞན་གྱིས་ཏེ་ཉེན་ཁ་ཡང་མེད་པར་སྐྱེལ་ཚུགས་པས་སྨོ་ལགས། ཨ་ནི་བཟུམ་སྦེ་ང་བཅས་ར་ཏེ་ཚེ་འདི་དང་ཕྱི་མ་བར་དོ་གསུམ་གྱི་འཇིགས་པ་ལས་སྐྱོབ་པའི་སྐྱེལ་མ་འདི་ད་གུ་རུ་རིན་པོ་ཆེ་ཁྱོད་ཀྱིས་མཛད་གནང་ཟེར་ཞུཝ་ཨིན་པས་ལགས། དེ་ལས་ཟག་མེད་བདེ་ཆེན་སྐྱེད་པའི་གསང་བ་དབྱིངས་ཀྱི་ཡུམ་ཆེན་ལྷ་ལྕམ་མནྡ་ར་བ་མཁའ་འགྲོ་ཡེ་ཤེས་མཚོ་རྒྱལ་ངེད་རང་གཞོན་ནུ་ཕོ་མོའི་གླུ་གར་མཆོད་པ་འབུལ་ལོ་ཟེར་མི་འདི་གིས་ད་གུ་རུ་རིན་པོ་ཆེ་གི་ཏེ་དེ་ལས་ད་གསང་ཡུམ་འདི་ད་མཁའ་འགྲོ་ཡེ་ཤེས་མཚོ་རྒྱལ་ཟེར་ཞུ་མི་འདི་ཨིན་པས། ཨ་ནི་གུ་རུ་རིན་པོ་ཆེ་ལུ་ཏེ་དེ་ལས་ཟག་མེད་ཀྱི་བདེ་ཆེན་གྱི་ཡེ་ཤེས་སྐྱེད་པའི་གི་གསང་བ་དབྱིངས་ཀྱི་ཡུམ་འདི་ད་མཁའ་འགྲོ་དེ་ལས་ཡེ་ཤེས་མཚོ་རྒྱལ་ཁྱོད་ཨིན་ཟེར། དེ་ལས་ཅིག་ལྷ་ལྕམ་མནྡ་ར་བ་ད་གུ་རུ་རིན་པོ་ཆེ་ལུ་མ་པ་བཙུནམོ་གསང་ཡུམ་ཏེ་དེ་ལས་བདེ་སྟོང་གི་བདེ་བ་སྐྱེད་པའི་གི་གསང་ཡུམ་ཕྲིན་ལས་སྒྲུབ་པའི་གི་གྲོགས་ལེ་ཤ་འདུག། ཏེ་དེའི་ནང་ལས་གཙོ་བོ་འདི་ལྷ་ལྕམ་མནྡ་ར་བ་དང་མཁའ་འགྲོ་ཡེ་ཤེས་མཚོ་རྒྱལ་གཉིས་ཨིན་པས། ད་ཨ་ནི་གུ་རུ་རིན་པོ་ཆེ་གི་གསང་ཡུམ་གཙོ་བོ་ད་ལྷ་ལྕམ་མནྡ་ར་བ་དང་མཁའ་འགྲོ་ཡེ་ཤེས་མཚོ་རྒྱལ་གཉིས་ལུ་ཡང་ཏེ་ང་བཅས་གཞོན་ནུ་ཕོ་མོ་འདི་ཚུ་གིས་ཏེ་གླུ་དང་གར་གྱི་མཆོད་པ་ཕུལ་དོ་ཟེར། ད་ཨ་ནི་འབདཝ་ད་ལུ་གུ་རུ་རིན་པོ་ཆེ་གཙོ་འཁོར་གསུམ་ལུ་ཏེ་ང་བཅས་ཀྱིས་དད་པ་དང་མོས་གུས་སྒོ་ལས་གླུ་དང་གར་གྱི་མཆོད་པ་ཕུལཝ་མས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས།